ལགས་སོ། ད་ད་རེས་ང་བཅས་ར་རྒྱལ་བ་རྗེ་རིན་པོ་ཆེ་ཀུན་དགའ་དཔལ་འབྱོར་གྱིས་མཛད་པའི་གི་བར་དོ་གསོལ་འདེབས་ཀྱི་ཏེ་ད་ལས་ཁྲིད་འདི་ཚུ་བཤད་པའི་གི་དུས་ཚོད་ཨིན། ཏེ་ག་ར་གིས་མཁྱེན། ཏེ་ད་ད་རེས་ཚུན་ཚོད་ཀྱི་ནང་འཁོད་ཡར་ལས་མར་རིམ་པ་བཞིན་དུ་སྦེ་ཏེ་ད་ལས་ཞུ། ཏེ་བར་དོ་ཕར་བཤད་ཚུལ་གྱི་སྐབས་ལུ་ཡང་ཏེ་ད་ལས་བཤད་ཐངས་ཀྱི་རིམ་པ་འདི་ཚུ་རིམ་པ་བཞིན་དུ་སྦེ་ཞུ་སྟེ་གི་སྦེ་ད་ད་རེས་ཏེ་གཞུང་དོན་དངོས་གཞི་ནང་ལུ་ཏེ་ད་ལས་ལྷོད་ཅི། དངོས་གཞི་ནང་ལུ་ཡང་སྤྱིར་བསྟན་པ་དང་བྱེ་བྲག་ཏུ་གསལ་བ་ཟེར་ཡོད་པའི་གི་སྐབས་ལས་སྤྱིར་བསྟན་པ་ཏེ་བར་དོ་རྣམ་གཞག་དྲུག། རང་བཞིན་སྐྱེ་གནས་ཀྱི་བར་དོ། གཉིད་ལམ་ཉལ་འཁྲུལ་གྱི་བར་དོ། ཏིང་ངེ་འཛིན་བསམ་གཏན་གྱི་བར་དོ། ཏེ་ད་ལས་འཆི་ཁ་སྡུག་བསྔལ་གྱི་བར་དོ། ཆོས་ཉིད་འོད་གསལ་གྱི་བར་དོ། ལས་བྱུང་སྲིད་པ་བར་དོ་འདི་ཚུ་ཕར་བསྟན་ཚར། འདི་ཚུ་ཕར་བསྟན་ཏེ་གི་སྦེ་ཏེ་ད་རེས་བྱེ་བྲག་ཏུ་གསལ་བ་ལུ་ཏེ་ད་ལས་འཆི་ཁ་བར་དོ། ཏེ་ཆོས་ཉིད་འོད་གསལ་གྱི་བར་དོ། ལས་བྱུང་སྲིད་པ་བར་དོ་གསུམ་འདི་གི་ཐོག་ཏུ་སྦེ་ཏེ་ད་ལས་ཞུ་དོ། ཏེ་དེའི་སྐབས་ལུ་ཡང་ཏེ་ད་ལས་ཕར་བྱེ་བྲག་ཏུ་འཆི་ཁ་བར་དོ་གི་སྔོན་འགྲོ་ཅིག་དང་དངོས་གཞི་ཅིག་ཡོད་པའི་ནང་ལས་ཏེ་སྔོན་འགྲོ་འདི་ཏེ་ཧེ་མ་ཏེ་ད་ཚེ་ཡི་གི་ཏེ་ད་ལས་ང་བཅས་ར་འདོད་ཆགས་འདི་ཚུ་རྫོགས། ཏེ་ད་ལས་འདོད་པའི་གི་རང་དབང་མེདཔ་འགྱོ། ད་ལས་ང་བཅས་ར་ཏེ་ད་ལས་ནཝ་ཚཝ་འདི་ཕོག་སྟེ་གི་སྦེ་དེ་གིས་ཏེ་ད་ལས་བཟློག་ཐབས་རིམ་གྲོ་ཡང་ག་ཅི་གིས་ཕན་མ་ཐོགས། ཏེ་ད་ལས་སྨན་བཅོས་རིམ་གྲོ་འབད་དེ་འབད་ས་ཅིག་རུང་ཕན་མ་ཐོགས། ཚེ་ཟད་པ་ལ་སོགས་པ་བསོད་ནམས་ཟད་པ་ལ་སོགས་པ་ཏེ་ལས་ཟད་པ་ལ་སོགས་པ་ཏེ་རྐྱེན་བསྲེགས་ཏེ་གི་སྦེ་ཏེ་འཆི་བའི་གི་དུས་ལུ་བབ་པའི་སྒང་ལས་ཏེ་ད་ལས་ད་ཨ་ནི་གི་སྐབས་ལུ་ཏེ་ད་ལས་དང་པ་ར་ཏེ་ད་ལས་འཆི་ཁ་སྡུག་བསྔལ་གྱི་བར་དོ་ཟེར། ད་ཨ་ནི་ད་རེས་ལས་ད་ཨ་ནི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། ཏེ་ཐུགས་གནམ་མེད་ས་མེད་རིགཔ་རྒྱན་ཏེ་གི་སྦེ་ཉན་གསན་དགོཔ་འདི་ཁག་ཆེ། དང་པ་གཉིས་པ་གསུམ་ད་ལུ་ཨ་ནི་གི་སྐབས་འཆི་ཁ་སྡུག་བསྔལ་གྱི་བར་དོ་གི་སྐབས་ཏེ་ད་ལས་ངོ་འཕྲོད་ཚུགས་པ་ཅིན་བར་དོ་གི་རྣམ་གཞག་འདི་ཚུ་ངོ་འཕྲོད་ཚུགས་པ་ཅིན་ཏེ་ད་ལས་ངོ་བོ་ཆོས་སྐུར་ལུ་ཏེ་སངས་རྒྱས་ཏེ་གི་སྦེ་འགྱོ་སྒང་ལས་ཏེ་ང་བཅས་ར་བར་དོ་གི་སྡུག་བསྔལ་འདི་ཚུ་མྱོང་མི་དགོ། ད་ཨ་ནི་འབད་ནི་འདི་གིས་ཏེ་དང་པ་ནཱ་འཆི་ཁ་བར་དོ་ཟེར། ད་ཨ་ནི་འཆི་ཁ་བར་དོ་འདི་ཏེ་ད་ང་བཅས་ར་འབད་བ་ཅིན་ཏེ་ག་བཟུམ་ཅིག་ལུ་ཏེ་གོ་ནི་སྨོ་ཟེར་བ་ཅིན་འཆི་ཁ་སྡུག་བསྔལ་གྱི་བར་དོ་ཟེར་མི་འདི་ང་བཅས་ར་ཏེ་དེ་ལས་དབུགས་འཐེན་ཏེ་གི་སྦེ་ཕྱི་གི་དབུགས་འཐེན་ཏེ་གི་སྦེ་ནང་གི་དབུགས་གནས་ཏེ་གི་སྦེ་སྡོད་ནི་ཡོད་པས། ཕྱི་ཁ་གི་དབུགས་འདི་ཐིམ་སྒང་ལས་ང་བཅས་ར་མི་གི་སྤྱིར་བཏང་གི་ད་མེན་གྱོངས་ས་ཡི་ཟེར་སླབ་མི་འདི་ད་ཨ་ནི་ཕྱི་གི་དབུགས་འདི་ཐིམ་ཚརཝ་ཅིག་སླབ་འབད་དོ་པ། ཏེ་ཨིན་དེ་འབད་ས་ཅིག་རུང་ཏེ་ནང་ན་གི་དབུགས་ཏེ་ཐིམ་རིམ་བསལ་ཏེ་གི་སྦེ་ཏེ་སྐད་ཅིག་མ་བཞི་འབད་མི་ཅིག་གནས་ཏེ་གི་སྦེ་སྡོད་ནི་ཡོད། ཏེ་ཨ་ནི་གི་སྐབས་ལུ་ཏེ་དེ་ལས་སྣང་བ་ཤར་ཚུལ་ལེ་ཤ་ཡོད། དེ་ཚུ་མར་མཇུག་ལས་རིམ་པ་བཞིན་དུ་སྦེ་ཐོན་ཐོན་འོང་། ད་ལྟོ་ཁག་ཆེ་ཤོས་འདི་ར་འཆི་ཁ་སྡུག་བསྔལ་གྱི་བར་དོ་ཟེར་མི་འདི་ར་ཕྱི་དབུགས་ཆད་དེ་གི་སྦེ་ནང་དབུགས་གནས་པའི་གི་སྐད་ཅིག་མ་བཞི་ཟེར། ཏེ་ཨ་ནི་ང་བཅས་ར་འབད་བ་ཅིན་མི་ཤི་སྟེ་གི་སྦེ་ད་ད་ལས་ད་ཆུ་ཚོད་ཀྱི་དབང་དུ་བཏང་པ་ཅིན་ཏེ་ད་ཆུ་ཚོད་གྷན་ཊ་གཅིག་དེ་ཅིག་གི་ནང་འཁོད་བཟུམ་ཅིག་སྦེ་བཞག་དོ་འབད་ས་ཅིག་རུང་བཏུབ། ད་དེ་ཚུ་མར་མཇུག་ལས་རིམ་པ་སྦེ་ཐོན་ནི་ཡོད། ད་ཨ་ནི་གི་སྐབས་འཆི་ཁ་སྡུག་བསྔལ་གྱི་བར་དོ་ཟེར། ད་ཨ་ནི་གི་སྐབས་ཀྱི་ངོ་སྤྲོད་དང་ཐིམ་རིམ་འདི་ཚུ་ཏེ་ད་ལས་ངོ་སྤྲོད་ནི་ཨིན་ཟེར། ད་ཐིམ་རིམ་འདི་ཚུ་ངོ་སྤྲོད་པའི་སྐབས་ལུ་ད་ང་བཅས་ར་ཤི་བ་ཟེར་ཚེ་ལས་འདས་པ་ཟེར་ད་མེན་གྱོངས་སོ་ཟེར་གྱོང་ཐངས་འདི་ཤི་ཐངས་འདི་གི་སྐོར་ལས་ད་ད་རེས་ཨ་ནི་གསོལ་འདེབས་ཀྱི་ཚིག་ནང་ལས་ཨ་ནི་ཞུ་ནི་ཨིན་པས། ཏེ་གནམ་མེད་ས་མེད་ཐུགས་རིག་རྒྱན་ཏེ་གི་སྦེ་ཐུགས་གསལ་ཏོག་ཏོ་སྦེ་ཏེ་ཉན་གསན་དགོཔ་འདི་གནམ་མེད་ས་མེད་ཁག་ཆེ། ད་ཨ་ནི་ཐིམ་རིམ་འདི་ནང་ལུ་ང་བཅས་ར་ད་ཚེ་ལས་འདས་ཐངས་ཀྱི་སྐོར་ལས་ཨིན། ཨ་ནི་ག་དེ་སྦེ་འདས་དོ་ག། འཆི་བ་མི་རྟག་པ་ཟེར་མི་འདི་འོང་སྟེ་གི་སྦེ་ཚེ་ལས་ག་དེ་སྦེ་འདས་དོ་ག། ཨ་ནི་གི་རིམ་པ་ཨིན། ཨ་ནི་གི་སྐབས་ལུ་ཐིམ་རིམ་འདི་ལུ་ཡང་དང་པ་ར་སྣང་བ་ཐིམ་ཚུལ། དེ་ལས་རགས་པ་ཐིམ་ཚུལ། དེ་ལས་ཕྲ་བ་ཐིམ་ཚུལ་ཟེར་ཐིམ་རིམ་རྣམ་པ་གསུམ་སྦེ་དེ་སྦེ་ཐིམ་ནི་ཡོད། ང་བཅས་ར་གི་ཤི་རིམ་ཤི་ནི་གི་དུས་ཚོད་ནང་ལྷོདཔ་སྒང་ལས་ཚེ་ལས་འདས་པའི་གི་སྐབས་ཀྱི་ཏེ་འདས་ཐངས་འདི་ཨིན། ད་ཨ་ནི་ནང་ལུ་དང་པ་ར་སྣང་བ་ཐིམ་ཚུལ་ཟེར་མི་འདི་ད་ཕྱི་གི་སྣང་བ་འདི་ཚུ་ཏེ་ད་ལས་ཐིམ་འགྱོ་ནི་ཨིན་མས་པ། ད་ཨ་ནི་སྣང་བ་ཐིམ་པའི་སྐབས་ལུ་ག་དེ་སྦེ་ཐིམ་ཚུལ་ཨིན་ན་ག་དེ་སྦེ་ཐིམ་དོ་ག་ཟེར་བ་ཅིན་ད་ཨ་ནི་ནཱ་ང་བཅས་ར་གསོལ་འདེབས་ནང་ལུ་འགྱོ་ནི་ཨིན་པས། ད་ནཱ་གསོལ་འདེབས་ནང་ལུ་ག་དེ་སྦེ་གསུངས་ནུག་ཟེར་བ་ཅིན། འཆི་ཚེ་ཕྱི་ཡི་སྣང་བ་འགགས་པ་ན། མིག་སོགས་དབང་པོ་ལྔ་ནི་རིམ་པས་འགག། གཟུགས་སོགས་ཡུལ་ལྔ་གཅིག་ལ་གཅིག་ཐིམ་དུས། ཐིམ་རིམ་རང་ངོ་ཤེས་པར་བྱིན་གྱིས་རློབས་ཟེར། ད་གསོལ་འདེབས་ནང་ལུ་ད་ཨ་ནི་སྦེ་གསུངས་ཏེ་ཡོད། ད་དེ་ཕར་འགྲེལ་བཤད་རྐྱབ་སྟེ་གི་སྦེ་ད་ད་རེས་ཞུ་ནི་ཨིན། ད་ཨ་ནི་འཆི་ཚེ་ཟེར། ད་འཆི་ཚེ་ཟེར་བ་ཅིན་ཚེ་ཡི་གི་ཏེ་ད་ལས་ཚེ་ཟད་དེ་གི་སྦེ་ཡང་ན་བསོད་ནམས་ཟད་དེ་གི་ཡང་ན་ལས་ཟད་དེ་གི་སྦེ་ཡང་ན་རྐྱེན་བསྲེགས་ཏེ་གི་སྦེ་འཆི་བ་མི་རྟག་པ་འདི་ཏེ་ད་ལས་འོང་སྟེ་གི་སྦེ་ད་ཚེ་ལས་འདས་པའི་སྐབས་ཟེར་བའི་གི་ལོ་རྒྱུས་ཨིན། འཆི་ཚེ་ཟེར། ད་ཨ་ནི་གི་སྐབས་ལུ་འཆི་བའི་གི་སྣང་བ་འགག་ནི་ཨིན་པས་ཟེར། འཆི་བའི་གི་སྣང་བ་འགག་པའི་སྐབས་ལུ་ག་དེ་སྦེ་འགག་ཚུལ་ཨིན་ན་ཟེར་བ་ཅིན་མིག་སོགས་དབང་པོ་ལྔ་ནི་རིམ་པས་འགག་ཟེར། ད་ཨ་ནི་ག་ཅི་གསུངམ་སྨོ་ཟེར་བ་ཅིན་མིག་སོགས་ཟེར་མི་འདི་གིས་ད་ད་ལས་དབང་པོ་ལྔ་འགག་ནི་ཨིན་པས། ང་བཅས་ར་གི་གཟུགས་ལུ་དབང་པོ་ལྔ་ཡོད། མིག་གི་དབང་པོ། རྣ་ཡི་དབང་པོ། སྣ་ཡི་དབང་པོ། ལྕེ་ཡི་དབང་པོ། ལུས་ཀྱི་དབང་པོ་ཟེར་ཨ་ནི་ལྔ་ཡོདཔ་ཨིན། མིག་གི་དབང་པོ་འདི་ང་བཅས་ར་མིག་ཏོ་འདི་ཨིན། རྣ་ཡི་དབང་པོ་འདི་རྣམ་ཅོ་འདི་ཨིན། སྣ་ཡི་དབང་པོ་འདི་ལྷ་པ་འདི་ཨིན། ལྕེ་ཡི་དབང་པོ་འདི་ཏེ་ང་བཅས་ར་ཁ་ནང་ན་གི་ལྕེ་བྲོ་ཚོར་མི་འདི་ཨིན། ལུས་ཀྱི་དབང་པོ་འདི་ང་བཅས་ར་གི་གཟུགས་ཨིན། ཨ་ནི་ཚུ་ཏེ་དེ་ལས་འགག་འགྱོ་ནི་ཨིན་པས་ཟེར། འཆི་ཚེ་འཆི་བའི་སྣང་བ་འཆི་ཁ་གི་སྣང་བ་འདི་འགག་པའི་སྐབས་ལུ་དང་པ་ར་ཨ་ནི་མིག་སོགས་དབང་པོ་ལྔ་ནི་རིམ་པས་འགག་ཟེར། ཏེ་རིམ་པ་བཞིན་དུ་གཅིག་ལ་གཅིག་ཐིམ་སྟེ་གི་སྦེ་འགག་འགྱོ་ནི་ཟེར། མིག་སོགས་དབང་པོ་ལྔ་འདི་འགག་འགྱོ་སྒང་ལས་གཟུགས་སོགས་ཡུལ་ལྔ་གཅིག་ལ་གཅིག་ཐིམ་ཟེར་སྒང་ལས་གཟུགས་སོགས་ཟེར་མི་འདི་གིས་ག་ཅི་གོཝ་སྨོ་ཟེར་བ་ཅིན་གཟུགས་ཀྱི་རྣམ་པར་ཤེས་པ། ད་དེ་ལས་སྒྲ་གི་རྣམ་པར་ཤེས་པ། དྲི་གི་རྣམ་པར་ཤེས་པ། རོ་གི་རྣམ་པར་ཤེས་པ། རེག་བྱ་གི་རྣམ་པར་ཤེས་པ་ཟེར། ཨ་ནི་རྣམ་ཤེས་ལྔ་པོ་འདི་ཏེ་ད་ལས་འགག་འགྱོ་ནི་ཨིན་ཟེར། ད་དེ་ག་དེ་སྦེ་འགག་ཚུལ་ག་དེ་སྦེ་ཡོད་ག་ཟེར་བ་ཅིན་སྤྱིར་བཏང་གི་ང་བཅས་ར་མིག་གི་དབང་པོ་འདི་འགག་འགྱོ་སྒང་ལས་ང་བཅས་ར་གི་མིག་གི་དབང་པོ་འདི་མིག་ཏོ་གི་ཤེས་པ་འདི་འགག་ཚུལ་འདི་ག་དེ་སྦེ་འགག་སྨོ་ཟེར་བ་ཅིན་ང་བཅས་ར་ལུ་ཚོར་བ་ཟེར་མི་ཅིག་ཡོད། དང་པ་ར་ཡིད་ཀྱི་ཡིད་རྟོག་ཟེར་མི་གི་སེམས་ཁ་ལུ་སེམས་ཀྱི་གསལ་ཆ་ཅིག་ཡོད། ཨ་ནི་སེམས་ཀྱི་གསལ་ཆ་འདི་ལས་བརྟེན་ཏེ་གི་སྦེ་མིག་གི་ཏེ་དེ་ལས་ཤེས་པ་འདི་ང་བཅས་ར་མིག་ཏོ་གིས་ཕར་ལྟ་བའི་སྐབས་ལུ་ཕར་མཐོངམ་འབད་དོ་པ། ཨ་ནི་མཐོང་ཚུལ་འདི་ད་ལྟོ་ལྟ་བའི་སྐབས་ལུ་ང་བཅས་མིག་ཏོ་གིས་ལྟཝ་མ་གཏོགས་པའི་གི་དོན་ངོ་བོ་འདི་མིག་ཏོ་གིས་མ་ལྟ་བའི་སྔོན་མ་ལས་ར་ང་བཅས་ར་གི་སེམས་ཀྱི་ཡིད་ཀྱི་ཏེ་རྟོག་པ་འདི་གིས་སེམས་ཀྱི་གསལ་ཆ་འདི་གིས་སྦེ་ད་ཨ་ནི་མིག་ཏོ་གི་ཤེས་པ་འདི་ཕར་འོངམ་ཨིན་ཟེར། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་དང་པ་ར་ཨ་ནི་སེམས་འདི་གི་ཤེས་པ་འདི་ཉམས་འགྱོཝ་སྒང་ལས་སེམས་ཀྱི་ཡིད་རྟོག་ཟེར་མི་འདི་ཕར་ཉམས་འགྱོཝ་སྒང་ལས་ཏེ་ད་ལན་ཨ་ནི་ཡིད་རྟོག་ཟེར་མི་འདི་ནམ་ཅིག་ང་བཅས་སངས་རྒྱས་ཚུགས་པ་ཅིན་མེ་ལོང་ལྟ་བུའི་ཡེ་ཤེས་ཟེར་མི་འདི་ལུ་སངས་རྒྱས་འགྱོཝ་འབད་དོ་པ། ད་ཨ་ནི་ད་ལྟོ་ང་བཅས་ར་གི་མེ་ལོང་ལྟ་བུའི་ཡེ་ཤེས་ལུ་སངས་རྒྱས་མ་ཚུགས་ནི་འདི་གིས་ད་ལྟོ་སེམས་ཀྱི་རྣམ་པར་ཤེས་པ་སེམས་ཀྱི་གསལ་ཆ་འདི་ཕར་འགག་འགྱོཝ་སྒང་ལས་ང་བཅས་ར་གི་སེམས་ཀྱི་ཏེ་ད་ལས་ཤེས་པ་འདི་ཕར་ཉམས་འགྱོཝ་སྒང་ལས་ཏེ་ད་ལན་མིག་གི་ཏེ་ད་ལས་རྣམ་པར་ཤེས་པ་འདི་འགག་འགྱོཝ་ཨིན། མིག་གི་རྣམ་པར་ཤེས་པ་འདི་འགག་འགྱོཝ་སྒང་ལས་ཏེ་ད་ལས་ང་བཅས་ཀྱིས་མིག་ཏོ་གིས་ཕར་ལྟཝ་སྒང་ལས་གཟུགས་འདི་མི་མཐོང་། གཟུགས་འདི་མི་མཐོང་། ཨ་ནི་གཟུགས་མ་མཐོངམ་སྒང་ལས་གཟུགས་ཀྱི་རྣམ་པར་ཤེས་པ་འདི་འགག་འགྱོ། ད་ཨ་ནི་གཟུགས་ཀྱི་རྣམ་པར་ཤེས་པ་འདི་འགག་འགྱོཝ་སྒང་ལས་ང་བཅས་ཀྱི་མིག་ཏོ་འདི་ཏེ་མིག་ཏོ་ཡང་སྤར་ནི་མེདཔ་ཙམ་ཅིག་མིག་ཏོ་ནང་ན་གི་ཨ་ནི་མིག་ཏོ་གི་ཏེ་ཨ་ནི་ནང་ན་སྣབས་ཅིག་ཡོད། ཨ་ནི་སྣབས་འདི་སྤར་ནི་མེད་པར་སྦེ་ལུསཔ་ཨིན། ཨ་ནི་ལུསཔ་སྒང་ལས་ང་བཅས་ར་གི་སེམས་ཁ་ལུ་འདྲ་མི་འདྲ་ཡང་ག་ནི་མི་ཤར། ད་ལས་སེམས་ཀྱི་ཤེས་པ་འདི་ར་ཕར་ཉམས་འགྱོཝ་སྒང་ལས་མིག་ཏོ་གིས་ཕར་གཞན་མི་གི་གཟུགས་མི་མཐོང་། ད་ང་བཅས་ར་ནདཔ་ཡུན་རིངམོ་སྦེ་ན་སྟེ་གི་སྦེ་འབདཝ་སྒང་ལས་ད་ཨ་ནི་མི་ངོ་མ་ཤེསཔ་འགྱོ། མི་གིས་མ་མཐོངམ་འགྱོ་སྦེ་འབད་མི་འདི་ཏེ་གཙོ་བོ་འདི་ཨ་ནི་འབད་དོ་པ། མིག་གི་རྣམ་པར་ཤེས་པ་འདི་འགག་འགྱོ་སྟེ་གི་སྦེ་མིག་གི་དབང་པོ་འདི་འགག་འགྱོ་སྟེ་གི་སྦེ། ད་ཨ་ནི་མིག་གི་དབང་པོ་འདི་འགག་འགྱོཝ་སྒང་ལས་ས་གི་ང་བཅས་ར་འབད་བ་ཅིན་འབྱུང་བ་ས་འདི་ཏེ་ཐིམ་འགྱོཝ་ཨིན། འབྱུང་བ་ས་འདི་ཐིམ་འགྱོཝ་སྒང་ལས་ང་བཅས་ར་གི་གཟུགས་འདི་ར་ད་ལྟོ་ལུས་ཤ་ཁྲག་ཕུང་པོ་གི་གཟུགས་འདི་ར་ས་རོ་རྡོ་རོ་འབད་དོ་པ། ཨ་ནི་འབད་ནི་འདི་གིས་ཏེ་གཟུགས་ཁ་ལུ་ལགཔ་བརྡོག་སྟེ་འབད་ས་ཅི་རུང་མི་ཚོར། དེ་སྒང་ལས་གཟུགས་འདི་ཏེ་དེ་ལས་ཕར་ས་རོ་རྡོ་རོ་བཟུམ་སྦེ་འགྱུར་ཏེ་གི་སྦེ་ཏེ་ཨ་ནི་སྦེ་འགྱུརཝ་ཨིན་ཟེར། ད་ཨ་ནི་འགྱུརཝ་སྒང་ལས་ཏེ་ད་ལན་མིག་གི་དབང་པོ་འདི་འགག་འགྱོཝ་སྒང་ལས་ཏེ་ད་ལན་གཉིས་པ་ཏེ་ད་ལན་ཚོར་བ་ཟེར། ད་ང་བཅས་ར་གི་སེམས་ཁ་ལུ་ཨ་ནི་སེམས་ཀྱི་གསལ་ཆ་འདི་ཕར་ཉམས་འགྱོཝ་སྒང་ལས་ ཚོར་བ་ཟེར་མི་འདི་མ་པ་ལས་ར་མི་འོང་། ཨ་ནི་ཚོར་བ་འདི་མ་འོངམ་སྒང་ལས་ཏེ་ད་ལན་རྣ་ཡི་གི་དབང་པོ་ང་བཅས་ར་རྣམ་ཅོ་གིས་སྒྲ་ཐོས་པ་ཟེར་མི་འདི་ཏེ་ཨ་ནི་ཉམས་འགྱོ་སྟེ་གི་སྦེ་ཏེ་ཚོར་བ་ཟེར་མི་འདི་ང་བཅས་ར་ནམ་ཅིག་སངས་རྒྱས་ཚུགས་པ་ཅིན་མཉམ་པ་ཉིད་ཀྱི་ཡེ་ཤེས་ཟེར་མི་འདི་ལུ་སངས་རྒྱས་འགྱོ་བས་དོ་པ། དེ་འབདཝ་ད་ལུ་ད་ལྟོ་ང་བཅས་སངས་རྒྱས་པའི་གི་ཐབས་མེན་པར་ཏེ་ད་ལྟོ་ང་བཅས་ར་གི་ཏེ་བར་དོ་གི་ལུས་བླངས་ཟེར་འབད་བ་ལས་བརྟེན་ཏེ་གི་སྦེ་ད་ལྟོ་ཚོར་བ་འདི་ཕར་ཉམས་འགྱོ་སྒང་ལས་ཏེ་ད་ལན་རྣ་ཡི་གི་དབང་པོ་རྣམ་ཅོ་གི་དབང་པོ་འདི་ཉམས། རྣམ་ཅོ་གི་དབང་པོ་འདི་ཉམས་འགྱོ་སྒང་ལས་ཏེ་ད་ལན་རྣམ་ཅོ་གིས་སྒྲ་མི་གོ། རྣམ་ཅོ་གིས་སྒྲ་མ་གོ་སྒང་ལས་ཏེ་རྣམ་ཅོ་ཁ་ལས་ཕར་སྐད་ག་ཅི་འབད་དེ་འབད་ས་ཅི་རུང་སྐད་སྙན་དང་མི་སྙན་འདི་ཚུ་ཡང་ཏེ་ད་ལན་སྐད་ཧིང་ཏོང་ཏོ་སྦེ་མི་གོ། རྩུབ་དྲགས་སྦེ་མི་གོ། ཏེ་ང་བཅས་ར་རྣམ་ཅོ་ཁ་ལས་འུ་རུ་འུ་རུ་ཟེར་མི་ཅིག་ལས་བརྒལ་གོ་མི་ཚུགས་པས། ཏེ་ཨ་ནི་གོ་སྒང་ལས་ཏེ་ང་བཅས་ར་མི་ནདཔ་ཡུན་རིངམོ་སྦེ་ན་དྲག་མ་ཐོབ་སྒང་ལས་ཏེ་ད་ལན་རྣམ་ཅོ་མ་གོ་འགྱོ། རྣམ་ཅོ་ཁ་ལས་སྐད་རྐྱབ་རུང་མ་གོ་འགྱོ། རྣམ་ཅོ་ཁོ་ར་ར་རང་བཞིན་གྱིས་སྐད་ཅིག་རྐྱབ་འུ་རུ་འུ་རུ་ཟེར་ད་ཨ་ནི་སྦེ་བྱུང་མི་འདི་ད་ཨ་ནི་རྣ་ཡི་གི་དབང་པོ་འདི་ཉམས་འགྱོ་བའི་གི་རྟགས་ཨིན་ཟེར། ད་ཨ་ནི་རྣ་ཡི་དབང་པོ་འདི་ཉམས་འགྱོ་སྒང་ལས་ཏེ་ད་ལན་ཆུ་ཁམས་འདི་འབྱུང་བ་ཆུ་འདི་ཐིམ་འགྱོཝ་ཨིན། འབྱུང་བ་ཆུ་འདི་ཐིམ་འགྱོ་སྒང་ལས་ཏེ་ད་ལན་ང་བཅས་ར་གཟུགས་ཁ་ལུ་རླུང་མཁྲིས་བད་ཀན་ལ་སོགས་པ་རླུང་མཁྲིས་བད་ཀན་གྱི་ནད་ག་ཅི་ར་ཐོབ་སྟེ་འབད་ས་ཅི་རུང་ཚདཔ་ན་རུང་འདྲ། ད་ལན་ཏེ་བད་ཀན་གྱི་ནད་གཞི་ཏེ་ད་ལན་ཨ་ནི་འདྲ་མི་འདྲ་ག་ཅི་ཐོབ་སྟེ་འབད་ས་ཅི་རུང་ཏེ་ད་ལན་ཚོར་བ་མི་འབྱུང་པར་གཟུགས་ཁ་ལུ་ཚོར་བ་མ་བྱུང་པར་ཏེ་ད་ལན་ཏེ་ནད་ག་ཅི་ཨིན་ན་ག་ཅི་ཨིན་ན་ཡང་ཧ་གོ་མ་ཚུགས་པར་སྦེ་ཏེ་ཨ་ནི་སྦེ་ལུས་ཏེ་འགྱོཝ་ཨིན་ཟེར། ཨ་ནི་ཁར་ལྷོདཔ་སྒང་ལས་ཏེ་རྣ་ཡི་དབང་པོ་འདི་ཉམས། རྣ་ཡི་དབང་པོ་འདི་ཐིམ་སྒང་ལས་ཏེ་ད་ལན་སྒྲ་འདི་ཏེ་ད་ལན་རིམ་པ་བཞིན་དུ་ཐིམ་འགྱོཝ་ཨིན་ཟེར། ད་ད་ལན་གསུམ་པ་འདུ་ཤེས་ཀྱི་ཕུང་པོ་ཟེར། འདུ་ཤེས་ཀྱི་ཕུང་པོ་ཟེར་བ་ཅིན་ཏེ་ང་བཅས་ར་ནམ་ཅིག་སངས་རྒྱས་པ་ཅིན་སོ་སོར་བརྟགས་པའི་ཡེ་ཤེས་ཟེར་མི་འདི་ལུ་སངས་རྒྱས་འགྱོཝ་འབད་དོ་པ། ད་ཨ་ནི་ད་ལྟོ་སངས་རྒྱས་མ་ཚུགས་ནི་འདི་གིས་འདུ་ཤེས་ཀྱི་ཕུང་པོ་འདི་ཕར་ཉམས་འགྱོ་སྒང་ལས་ཏེ་ད་ལན་སྣ་ཡི་གི་དབང་པོ་ང་བཅས་ར་ལྷ་པ་གིས་དྲི་ཚོརཝ་འབད་དོ་པ། ཨ་ནི་དྲི་མ་ཚོར་འགྱོཝ་ཨིན་ཟེར། ཏེ་དྲི་འདི་ཕར་མ་ཚོར་ན་ལྷ་པ་ཁ་ལུ་དྲི་ཏེ་ད་ལན་ག་ཅི་ཡང་མ་ཚོར་འགྱོ་སྒང་ལས་ཏེ་གཟུགས་ཁ་ལུ་ང་བཅས་ར་གིས་འབད་བ་ཅིན་ཏེ་ད་ལན་དྲོད་འདི་ཡལ་འགྱོཝ་ཨིན་ཟེར། དྲོད་འདི་ཡལ་འགྱོ་སྒང་ལས་བཞེས་སྒོ་ཚ་ཏོམ་ཟ་རུང་ཁོལམ་ཟ་རུང་བཞེས་སྒོ་བཅུད་ཅན་ཟ་སྟེ་འབད་ས་ཅི་རུང་ཏེ་ང་བཅས་ར་གི་གཟུགས་ཀྱི་ཕོཝ་གིས་ཞུ་མ་ཚུགས་ཞུ་མ་ཚུགས་འགྱོ། ཏེ་ཨ་ནི་འབདཝ་སྒང་ལས་ཏེ་ང་བཅས་མི་ནདཔ་ཡུན་རིངམོ་སྦེ་ན་སྡོད་མི་ཚུ་ཏེ་ད་ལན་བཞེས་སྒོ་ཚ་ཏོམ་ཟ་བ་ཅིན་ཁོལམ་ཟ་དགོ་མནོ། ཁོལམ་ཟ་བ་ཅིན་ཚ་ཏོམ་ཟ་དགོ། དེ་ཡང་ཁོལམ་ཁ་ལས་ཐལ་སོང་རུང་ཕོཝ་ནང་བཞག་མ་སྟེར་བར་ཁ་ནང་ལས་སྐྱུག། དེ་གིས་བཞེས་སྒོ་གི་བཅུད་འདི་ཕར་ཕོཝ་ནང་ལེན་མ་ཚུགསཔ་འབད་མི་འདི་ད་ཨ་ནི་ཏེ་འབྱུང་བ་ཏེ་ད་ལན་རྣམ་པར་ཤེས་པ་འབད་བ་ཅིན་ཏེ་སྣ་ཡི་གི་རྣམ་པར་ཤེས་པ་ལྷ་པ་གི་རྣམ་པར་ཤེས་པ་འདི་ཕར་ཉམས་ཏེ་གི་སྦེ་འགྱོ་སྒང་ལས་ད་ཨ་ནི་ཏེ་ད་ལན་དྲི་གི་ཏེ་ད་ལན་ང་བཅས་ར་འབད་བ་ཅིན་དྲི་ཚོར་མ་ཚུགས་པར་ཏེ་ད་ལན་དྲི་ཚོར་མ་ཚུགསཔ་སྒང་ལས་ཏེ་ད་ལན་འབྱུང་བ་ཏེ་ད་ལན་མེ་ཁམས་འདི་ཐིམ་འགྱོཝ་ཨིན་ཟེར། གཟུགས་ཀྱི་མེ་ཁམས་འདི་ཐིམ། ཏེ་གཟུགས་ཀྱི་མེ་ཁམས་འདི་ཐིམ་འགྱོ་སྒང་ལས་ཁ་ནང་ན་ལུ་ཆུ་ཡང་མི་འཁྱིལ། ཁ་ནང་ན་ཁ་ཡང་སྐམ་ཀྲོ་ཀྲོ་སྦེ་འགྱོ། གཟུགས་ཁ་ལས་རྔུལ་ནག་ཡང་མི་འཐོན། དེ་སྒང་ལས་གཟུགས་ཀྱི་རྔུལ་ནག་འདི་ཚུ་ཡང་སྐམ་འགྱོ། ད་ད་ལན་གཟུགས་ཁ་གི་ཁྲག་འདི་ཚུ་ཡང་སྐམ་འགྱོ། གཟུགས་ག་ར་སྐམ། ཏེ་ད་ལན་གཟུགས་ཏེ་སིབ་སིབ་སྦེ་འགྱོ་སྦེ་ཏེ་ཨ་ནི་སྦེ་འགྱོ་འགྱོཝ་ཨིན་ཟེར། ང་བཅས་ར་ནདཔ་ཡུན་རིངམོ་སྦེ་ན་འགྱོ་སྒང་ལས་ད་ཨ་ནི་སྦེ་འགྱོ་ནི་འདུག་པ། ད་ཨ་ནི་ཁར་ལྷོདཔ་སྒང་ལས་ཏེ་འབྱུང་བ་ཏེ་ད་ལན་མེ་གི་ཁམས་འདི་ཐིམ་འགྱོ། ད་ད་ལན་དབང་པོ་ལྔ་ལས་སྣ་ཡི་གི་དབང་པོ་ཏེ་ད་ལན་ང་བཅས་ར་འབད་བ་ཅིན་ལྷ་པ་གི་དབང་པོ་འདི་མར་ཉམས་འགྱོ་སྒང་ལས་ཏེ་དྲི་ཏེ་ད་ལན་འདི་ཚུ་ཡང་ག་ནི་ཡང་མི་ཚོར་སྦེ་ད་ཨ་ནི་སྦེ་འགྱོཝ་ཨིན་ཟེར། ད་ཨ་ནི་དྲི་འདི་མ་ཚོར་འགྱོ་སྒང་ལས་ཏེ་ད་ལན་གཟུགས་ཡང་ག་ར་སྐམ། ཏེ་ད་ལན་གཟུགས་ཁ་གི་ཁྲག་དང་ཆུ་སེར་འདི་ཚུ་ཡང་ག་ར་སྐམ་སྦེ་མེ་འབྱུང་བ་མེ་འདི་ཐིམ་སྦེ་ད་ཨ་ནི་སྦེ་འགྱོཝ་ཨིན་ཟེར། ད་བཞི་པ་འདུ་བྱེད་ཀྱི་ཕུང་པོ་འདི་ཐིམ་འགྱོ་སྒང་ལས་ཏེ་འདུ་བྱེད་ཀྱི་ཕུང་པོ་འདི་ནམ་ཅིག་རང་སངས་རྒྱས་ཚུགས་པ་ཅིན་བྱ་བ་གྲུབ་པའི་ཡེ་ཤེས་ལུ་སངས་རྒྱས་འགྱོཝ་འབད་དོ་པ། ད་ཨ་ནི་སངས་རྒྱས་མ་ཚུགས་པའི་གི་རྐྱེན་གྱིས་སྦེ་ད་ལྟོ་ང་བཅས་ར་ཏེ་ད་ལན་སྡོད་པའི་གི་སྐབས་ལུ་ད་ཨ་ནི་ཕུང་པོ་ལྔ་ལས་ཏེ་ད་ལན་ལྕེ་ཡི་གི་དབང་པོ་ཟེར། ད་ལྕེ་ཡི་གི་དབང་པོ་འདི་ཕར་ཐིམ་སྟེ་གི་སྦེ་འགྱོ་སྒང་ལས་ཏེ་ད་ལན་ཁ་ནང་ན་ལུ་ཏེ་བཞེས་སྒོ་ག་ཅི་བྱིན་ཏེ་འབད་ས་ཅི་རུང་ཚ་ཏོམ་ཨིན་ན་ཁོལམ་ཨིན་ན་མ་ཤེསཔ། བྲེའུ་ཞིམ་ཏོང་ཏོ་ཨིན་ན་མངརམ་ཨིན་ན་སྐྱུགཔ་ཨིན་ན་མ་ཤེས་པར་ཁ་ནང་ལས་ག་ཅི་བླུགས་ཏེ་འབད་ས་ཅི་རུང་དེ་གི་ཏེ་དེ་ལས་རོ་འདི་མ་པ་ལས་ར་ཁ་ནང་ན་ལུ་ཏེ་དེ་ལས་བྲེའུ་མ་ཚོརཝ་སྦེ་འགྱོ་བའི་སྒང་ལས་ཏེ་ཨ་ནི་གི་སྐབས་ལས་འདུ་བྱེད་ཀྱི་ཕུང་པོ་འདི་ཏེ་དེ་ལས་ཉམས་ཐིམ་འགྱོཝ་ཨིན་ཟེར། འདུ་བྱེད་ཀྱི་ཕུང་པོ་འདི་ཉམས་འགྱོ་བའི་སྒང་ལས་ཏེ་དེ་ལས་ཏེ་དབང་པོ་ལྔ་ནང་ལས་ཏེ་དེ་ལས་ལྕེ་ཡི་གི་དབང་པོ་འདི་ཉམས། ལྕེ་ཡི་གི་དབང་པོ་འདི་ཉམས་འགྱོ་བའི་སྒང་ལས་ཏེ་དེ་ལས་ལྕེ་ཁ་ལུ་ཏེ་རོ་བརྒྱ་ཏེ་ག་ཅི་ར་འབད་དེ་འབད་ས་ཅི་རུང་ཚོར་མ་ཚུགསཔ་འགྱོ། བཞེས་སྒོ་གི་བྲོ་བ་ཡང་མ་ཚོར། ཏེ་ཨ་ནི་མ་ཚོར་བའི་སྒང་ལས་ཏེ་དེ་ལས་ལྕེ་འདི་ཕར་སྟུག་པག་པ་སྦེ་འགྱོ། དེ་ལས་ཧོནམ་སྦེ་འགྱོ། ཏེ་དེ་ལས་ཏེ་ལྕེ་འདི་ཐུང་ཀུ་སྦེ་ཁ་ནང་ན་ལུ་ཨ་ནི་སྦེ་འགྱོ་བའི་སྒང་ལས་ཏེ་དེ་ལས་གཟུགས་ཁ་ལུ་ཡང་ཏེ་དེ་ལས་ཏེ་དྲོད་མེདཔ་སྦེ་འགྱོ། དེ་ལས་དབུགས་འདི་ཏེ་ཧོད་བཏང་སྟེ་གི་སྦེ་ཏེ་ཨ་ནི་ང་བཅས་ར་མི་ནད་བཏབ་སྟེ་གི་སྦེ་ཏེ་དེ་ལས་དྲག་མ་བཏུབ་པར་ཡུན་རིངམོ་སྦེ་ན་སྟེ་གི་སྦེ་ཏེ་མི་འདི་ཤི་རནམ་སྒང་ལས་ཏེ་ཨ་ནི་དབུགས་འདི་ཤུགས་སྦེ་བཏང་མི་ཚུགས་པར་དེ་སྒང་ལས་ཏེ་དབུགས་འདི་ཧོད་བཏང་སྟེ་གི་སྦེ་ཕྱི་ཁར་ཧོད་བཏང་ནང་ན་ཧོད་བཏང་འཐེན་ཨ་ནི་སྦེ་ཏེ་འགྱོཝ་ཨིན་ཟེར། ཨ་ནི་གི་སྐབས་ལས་འབྱུང་བ་རླུང་གི་ཁམས་འདི་ཉམས་འགྱོཝ་ཨིན་ཟེར། ད་ཨ་ནི་འབྱུང་བ་རླུང་གི་ཁམས་འདི་ཉམས་འགྱོ་བའི་སྒང་ལས་ཏེ་ང་བཅས་ར་གི་རླུང་འདི་ཏེ་དེ་ལས་ཕར་སྲོག་འཛིན་གྱི་རླུང་ཟེར་སླབ་ཨིན། ཨ་ནི་ལུ་ང་བཅས་ར་གི་སྲོག་འཛིན་པའི་གི་རླུང་འདི་ཏེ་དེ་ལས་ཕར་ཧོད་བཏང་ཕྱི་ཁར་བཏང་ཧོད་བཏང་ནང་ན་འཐེན་ཨ་ནི་སྦེ་ཨ་ནི་གི་ནུས་པ་ཅིག་ལས་ཀྱི་ཏེ་ང་བཅས་ཀྱིས་ཐོབ་མི་ཚུགས་ཟེར། ཨ་ནི་གི་སྐབས་ལས་ཏེ་དེ་ལས་ལུས་ཀྱི་དབང་པོ་འདི་ཉམས། ཏེ་ལུས་ཀྱི་དབང་པོ་འདི་ཉམས་འགྱོ་བའི་སྒང་ལས་ཏེ་དེ་ལས་ང་བཅས་ར་གཟུགས་ཁ་ལུ་ཤི་སྟེ་འབད་ས་ཅི་རུང་མི་ཚོར། གཟུགས་ཁ་ལུ་ཏེ་དེ་ལས་ཏེ་ག་དེམ་ཅིག་ར་དཀྲོགས་ཏེ་འབད་ས་ཅི་རུང་ཚོར་བ་མེད། འཕྲལ་འཕྲལ་སྐབས་ར་ཏེ་ཨ་ནི་སྦེ་ང་བཅས་ར་ཏེ་སྤྱིར་བཏང་གི་བླ་སྟོར་བ་ཟེར་མི་འདི་ཨ་ནི་མས་པ། བླ་སྟོར་ཏེ་གི་སྦེ་ཏེ་དེ་ལས་ཏེ་མི་ཤི་རནམ་སྒང་ལས་ལ་ལུ་ཅིག་ཏེ་གནམ་མེད་ས་མེད་ཁ་བཅག། ལ་ལུ་ཅིག་མིག་གིས་མི་མཐོང་པས་ཟེར་སླབ། ལ་ལུ་ཅིག་རྣམ་ཅོ་མི་གོ་བས་ཟེར་སླབ། ལ་ལུ་ཅིག་ཁ་ནང་ལས་བཞེས་སྒོ་ཞིམ་ཏོང་ཏོ་བྱིན་རུང་སྐྱུགཔ་སྦེ་ཚོར། སྐྱུགཔ་སྦེ་བྱིན་པ་ཅིན་ཏེ་མངརམ་སྦེ་ཚོར། ཏེ་ཨ་ནི་བཟུམ་མའི་འདྲ་མི་འདྲ་རྣམ་རྟོག་ལེ་ཤ་ཤར་ཏེ་གི་སྦེ་བྱུང་མི་འདི་ཨ་ནི་ཏེ་ཐིམ་རིམ་སྣང་བའི་གི་ཐིམ་རིམ་འདི་ཐིམ་པའི་གི་སྐབས་ལུ་ད་ཨ་ནཱ་ནཱ་ཚེ་ནང་ལུ་ཡང་ཏེ་འཆི་ཚེ་འཆི། སྣང་བ་འགགས་པའི་ཚེ། མིག་སོགས་དབང་པོ་ལྔ་ཟེར་བ་ཅིན་ཨ་ནི་མིག་གི་དབང་པོ་རྣ་བའི་དབང་པོ་སྣ་ཡི་དབང་པོ་ལྕེ་ཡི་དབང་པོ་ལུས་ཀྱི་དབང་པོ་ཨ་ནི་དབང་པོ་ལྔ་འདི་ཕར་ཉམས་འགྱོ་བའི་སྒང་ལས་དབང་པོ་ལྔ་འདི་གིས་དཔེ་འབད་བ་ཅིན་མིག་གི་དབང་པོ་འདི་གིས་ཕར་གཞན་མི་གི་གཟུགས་མཐོངམ་འབད་དོ་བ། ཏེ་ཨ་ནི་གཟུགས་འདི་འགག་འགྱོ། གཟུགས་འདི་ཐིམ་འགྱོ། ཏེ་དེ་ལས་རྣ་ཡི་དབང་པོ་འདི་གིས་སྒྲ་རྣམ་ཅོ་ཁ་ལུ་གོཝ་འབད་དོ་བ། ཏེ་ཨ་ནི་སྒྲ་འདི་མ་གོ་འགྱོ། རྣ་ཡི་དབང་པོ་འདི་ཉམས་སྒང་ལས་ཏེ་སྒྲ་འདི་ཐིམ་འགྱོ། ཏེ་དེ་ལས་སྣ་ཡི་དབང་པོ་ཟེར་ལྷ་པ་འདི་གིས་དྲི་ཚོརཝ་འབད་དོ་བ། ཏེ་དྲིའི་དབང་པོ་འདི་ཉམས་འགྱོ་ཐིམ་འགྱོ། ཏེ་དེ་ལས་ལྕེ་ཡི་དབང་པོ་འདི་གིས་ཏེ་རོ་ཟེར་ཏེ་ཁ་ནང་ལུ་བྲོཝ་ཚོརཝ་འབད་དོ་བ། ཏེ་ཨ་ནི་བྲོཝ་འདི་མ་ཚོརཝ་སྦེ་འགྱོ། ཏེ་ལྕེ་ཡི་དབང་པོ་འདི་ཉམས་འགྱོ། ལུས་ཀྱི་དབང་པོ་འདི་གིས་རེག་བྱ་ཟེར་གཟུགས་ཁ་ལུ་དཀྲོགཔ་ད་ལུ་ཚོར་བ་སྦེ་འོངམ་འབད་དོ་བ། ཨ་ནི་ཚུ་ཡང་མེདཔ་འགྱོ་བའི་སྒང་ལས་ཏེ་ཨ་ནི་དབང་པོ་ལྔ་འདི་མིག་སོགས་དབང་པོ་ལྔ་འགག་པའི་སྐབས་ལུ་གཟུགས་སོགས་ཀྱི་ཡུལ་ལྔ་གཟུགས་སྒྲ་དྲི་རོ་རེག་བྱ་འདི་ཏེ་རང་བཞིན་གྱིས་འགག་འགྱོཝ་ཨིན་ཟེར། གཅིག་ལ་གཅིག་ཐིམ་སྟེ་གི་སྦེ་ཏེ་ཐིམ་ཟེར་མི་འདི་གཙོ་བོ་འདི་ར་ང་བཅས་ར་ཏེ་གཅིག་ལ་གཅིག་ཐིམ་ཟེར་ད་ལྟོ་ཚིག་ནང་ལུ་དེ་སྦེ་བཞག་དཔ་མ་གཏོགས་པའི་གི་ཏེ་ཐིམ་ཚུལ་འདི་གཙོ་བོ་འདི་ད་ཨ་ནི་དབང་པོ་ལྔ་ནང་ལས་འབད་བ་ཅིན་མིག་འདི་ཏེ་མིག་གི་དབང་པོ་འདི་གཟུགས་མ་མཐོངམ་འགྱོ་སྒང་ལས་ཏེ་དེ་ལས་འོད་གསལ་ལུ་ཐིམ་འགྱོ། དེ་ལས་རྣ་ཡི་དབང་པོ་འདི་གིས་སྒྲ་མ་གོ་སྒང་ལས་ཏེ་རྣ་ཡི་དབང་པོ་འདི་འོད་གསལ་ལུ་ཐིམ་འགྱོ། སྣ་ཡི་དབང་པོ་འདི་གིས་དྲི་མ་ཚོར་སྒང་ལས་ཏེ་འོད་གསལ་ལུ་ཐིམ་འགྱོ། ལྕེ་ཡི་དབང་པོ་འདི་གིས་ཏེ་དེ་ལས་རོ་མ་ཚོར་སྒང་ལས་ཏེ་འོད་གསལ་གྱི་ངང་ལུ་ཐིམ་འགྱོ། ལུས་ཀྱི་དབང་པོ་འདི་གིས་རེག་བྱ་མ་ཚོར་སྒང་ལས་ཏེ་ལུས་འདི་ར་ཕར་ཏེ་འོད་གསལ་ལུ་ཐིམ་སྟེ་གི་སྦེ་འགྱོཝ་ཨིན་ཟེར། ཐིམ་རིམ་ཟེར་མི་འདི་གཙོ་བོ་འདི་ཨ་ནི་གཅིག་ལ་གཅིག་ཐིམ་སྟེ་གི་སྔ་མ་སྔ་མ་གི་ཏེ་དེ་ལས་ཚིག་འདི་ཚུ་ཤུལ་མ་ཤུལ་མ་གི་ཚིག་ནང་ལུ་ཏེ་ཐིམ་སྟེ་གི་སྦེ་འགྱོ་དོ་བཟུམ་སྦེ་ད་ཨ་ནི་ང་བཅས་ར་གི་ཏེ་ལུས་ཀྱི་ཏེ་དེ་ལས་ཕུང་པོ་སྣང་བའི་གི་ཕར་སྣང་བ་འགག་པའི་སྐབས་ལུ་སྣང་བའི་གི་ཏེ་དེ་ལས་ང་བཅས་ར་འབད་བ་ཅིན་ཕྱིའི་སྣང་བ་འདི་ཨ་ནི་མིག་ཏོ་གིས་གཟུགས་མཐོང་བ། རྣམ་ཅོ་གིས་སྒྲ་གོ་བ། དེ་ལས་ལྷ་པ་གིས་དྲི་ཚོར་བ། དེ་ལས་ལྕེ་གིས་རོ་མངར་བ། ལུས་ཀྱིས་རེག་བྱ་འཛིན་པ་འདི་ཚུ་ག་ར་ཏེ་དེ་ལས་ཐིམ་སྟེ་གི་སྦེ་ཨ་ནི་ཚུ་ག་ར་རིམ་པ་བཞིན་དུ་སྦེ་ཕར་ད་ཐིམ་འགྱོཝ་ཨིན་ཟེར། ཨ་ནི་ཐིམ་འགྱོ་སྒང་ལས་ད་ཨ་ནཱ་ལུ་ནཱ་གསོལ་འདེབས་ནང་ལུ་ཏེ་མིག་སོགས་དབང་པོ་ལྔ་ནི་རིམ་པས་འགག། གཟུགས་སོགས་ཡུལ་ལྔ་གཅིག་ལ་གཅིག་ཐིམ་པའི་གི་སྐབས་ལུ་དེ་ཐིམ་རིམ་དེ་རང་ངོ་ཤེས་པར་བྱིན་གྱིས་རློབས་ཟེརཝ་ད་ལུ་ད་ཨ་ནི་གི་སྐབས་ལུ་ངེ་གི་དྲིན་ཅན་རྩ་བའི་བླ་མ་དེ་གིས་ང་ར་སྡོད་པའི་སྐབས་ལུ་བར་དོ་གི་ཆོས་བཤད། བར་དོ་གི་ངོ་སྤྲོད། བར་དོ་གི་གདམས་ངག་འདི་ཚུ་སེམས་ཁ་ལུ་ བཞག་སྟེ་ཡོད་མི་འདི་ཏེ་ང་གིས་གསལ་ཏོག་ཏོ་སྦེ་སེམས་ཁར་ཤར་ཏེ་གི་སྦེ་ང་ར་གིས་ཨ་ནི་ཧ་གོ་ཚུགསཔ་ཅིག་ཨ་ནི་ཐིམ་རིམ་འདི་ཚུ་ངོ་ཤེས་ཚུགསཔ་ཅིག། ཏེ་དཔེ་འབད་བ་ཅིན་དབང་པོ་ལྔ་འགག་པའི་སྐབས་ལུ་མིག་གི་དབང་པོ་ཏེ་དེ་ལས་འགག་པའི་སྐབས་ལུ་ཏེ་ག་ཚད་གཟུགས་མ་མཐོང་པར་འགྱོ་སྒང་ལས་ཏེ་དེ་གི་སྣང་བ་འདི་ཚུ་རང་གིས་ཤེས་ཚུགསཔ་ཅིག། དེ་ལས་རྣ་ཡི་དབང་པོ་རྣམ་ཅོ་གི་དབང་པོ་འགག་འགྱོ། ལྷ་པ་གི་དབང་པོ་འགག་འགྱོ། ཏེ་དེ་ལས་ཁ་ནང་ན་གི་ལྕེ་ཡི་དབང་པོ་འགག་འགྱོ། ལུས་ཀྱི་དབང་པོ་འགག་འགྱོ་བའི་སྐབས་ལུ་དེ་ཕར་ཐིམ་འགྱོ་བའི་སྐབས་ལུ་དེ་ཚུ་རིམ་པ་བཞིན་དུ་ཐིམ་རིམ་འདི་ཤར་འོངམ་སྒང་ལས་ཡ་ད་མི་ང་ལུ་ཐིམ་རིམ་འདི་ལྟ་བུ་གི་ཐིམ་རིམ་ཅིག་འོང་དོ་ཟེར་ང་ར་གིས་ཤེས་ཚུགསཔ་ཅིག་བྱིན་གྱིས་བརླབས་གནང་ཟེར། ད་ཨ་ནི་ཐིམ་རིམ་རང་ངོ་ཤེས་པར་བྱིན་གྱིས་རློབས་ཟེར། ད་ཨ་ནི་ཏེ་ང་བཅས་ར་གི་ཤི་ཚེ་ལས་འདས་པ་ཟེར་ཤི་བ་ཟེར་མི་འདི་གི་ཏེ་དེ་ལས་རྟགས་མཚན་ཅིག་ད་ཨ་ནི་སྣང་བ་འགག་པའི་སྐབས་ལུ་སྣང་བ་འགག་ཚུལ་འདི་ད་ཨ་ནེམ་ཅིག་འོངམ་ཨིན་ཟེར། ང་བཅས་ར་འཆི་བ་མི་རྟག་པ་ཟེར་མི་འདི་ཚེ་ལས་འདས་པ་ཟེར་མི་འདི་ར་ཏེ་ཐིམ་རིམ་ཨ་ནི་གི་སྐབས་ལུ་ཏེ་ད་ལན་འབྱུང་བ་ཏེ་ད་ལས་ས་ཆུ་ལ་ཐིམ། ཆུ་མེ་ལ་ཐིམ། མེ་རླུང་ལ་ཐིམ། རླུང་རྣམ་ཤེས་ལ་ཐིམ་སྟེ་གི་སྦེ་འགྱོ་སྒང་ལས་ཏེ་ཨ་ནི་གི་ཐོག་ཏུ་སྦེ་ཏེ་ཧེ་མ་ར་སྣང་བ་འདི་ཨ་ནི་སྦེ་འགག་འགྱོཝ་ཨིན། ཏེ་སྣང་བ་འདི་འགག་པའི་སྐབས་ལས་ར་ཏེ་ཨ་ནི་ཐིམ་རིམ་འདི་ཚུ་ད་མི་ང་ལུ་འོང་དོ་ཟེར་རང་གི་སེམས་ཁ་ལུ་གསལ་ཏོག་ཏོ་སྦེ་ཧ་གོ་དགོ་པ་ཅིན་ད་ལྟོ་གསལ་ཏོག་ཏོ་སྦེ་སྡོད་པའི་སྐབས་ལུ་རང་དྲན་པ་གསལ་ཏོག་ཏོ་སྦེ་སྡོད་པའི་སྐབས་ལུ་དུས་ཚོད་ཡོད་པའི་སྐབས་ལུ་ཏེ་ཨ་ནི་བར་དོ་གི་གདམས་ངག་བར་དོ་གི་ངོ་སྤྲོད་བར་དོ་གི་ཐིམ་རིམ་བར་དོ་གི་ཏེ་དེ་ལས་ངོ་སྤྲོད་འདི་ཚུ་དྲིན་ཆེན་རྩ་བའི་བླ་མའི་གི་སྐུ་མདུན་ལས་ཞུ། དེ་ཉམས་སུ་བླང་། བདག་འཛིན་འཐབ། ཏེ་ད་ལན་ཏེ་དེའི་ཐོག་ཏུ་སྦེ་ཉམས་ལེན་འདི་ཚུ་འབད་བཞག་པ་ཅིན་ཨ་ནི་ཐིམ་རིམ་འདི་ཤར་འོངམ་སྒང་ལས་ཏེ་དེ་ལས་ང་བཅས་ར་གིས་ཧ་གོ་ཚུགས་ཟེར། ཨ་ནི་ཐིམ་རིམ་འདི་འོངམ་སྒང་ལས་ད་མི་ངེ་གི་ཐིམ་རིམ་འདི་འགོ་བཙུགས་འོང་ནི་མས། ད་མི་ང་མི་སྡོད་ནི་ཨིན་པས་ཟེར་མི་འདི་ད་ཨ་ནི་ངོ་སྤྲོད་ཚུགས་ཟེར། དཔེ་འབད་བ་ཅིན་ད་རེས་ནངས་པ་ཏེ་བླ་མ་ཏེ་གྲུབ་ཐོབ་ཁྱད་པར་ཅན་ཏེ་དེ་ལས་ལེ་ཤ་ཅིག་སྒོམ་ཉམས་ལེན་མཛད་བཞུགས་མི་ལེ་ཤ་ཅིག་གཤགས་རནམ་སྒང་ལས་ད་མི་ང་མི་སྡོད་ནི་ཨིན་པས། ང་གཤགས་ནི་ཨིན་པས་ཟེར་ངོ་སྤྲོད་ཚུགས་མི་འདི་ངོ་ཤེས་ཚུགས་མི་འདི་ད་ཁོང་ལུ་ཏེ་སྤྱིར་གྱི་མ་འདྲཝ་ཅིག་དང་ཏེ་ད་ལན་ཏེ་སྤྲུལ་པ་ཅིག་བསྟན་ཏེ་གི་སྦེ་ངོ་ཤེསཔ་མེན། བཞུགས་པའི་གི་སྐབས་ལས་ཨ་ནི་བཟུམ་གྱི་ཐིམ་རིམ་འདི་ཚུ་ཉམས་ལེན་མཛད་ལྟ་བུ་ན་བུ་སྒོམ་ཉམས་ལེན་འབད་དེ་སྡོད་པའི་གི་ཏེ་དེ་ལས་སྦྱང་བ་ཅིག་ལས་བརྟེན་ཏེ་གི་སྦེ་དེ་ལས་གཤགས་རནམ་སྒང་ལས་ད་མི་ངེ་གི་ཚེ་ཚད་འདི་ཨ་ནེམ་ཅིག་ར་ཨིན་པས། ད་མི་ང་སྡོད་ནི་གི་གདུལ་བྱ་འདི་རྫོགསཔ་ཨིན་པས། ང་སྡོད་མི་ཚུགས་ནི་ཨིན་པས། ང་མི་སྡོད་ནི་ཨིན་པས་ཟེར་ཞིནམ་ལས་ཏེ་དེ་ལས་ཁོ་ར་གི་ཞལ་ཆེམས་བཞག་དགོ་མི་འདི་ཚུ་གསུངས། ཁོ་ར་གི་སློབ་མ་འདི་ཚུ་དང་གཅིག་ཁར་མཇལ་འཕྲད་གནང་དགོཔ་འདི་ཚུ་གནང་། དེ་ལས་གསུང་དགོཔ་འདི་ཚུ་ག་ར་གསུངས་ག་ར་མཛད་སྦེ་སྦེ་ད་མི་ང་ད་རིས་ལས་དགོངས་པ་རྫོགས་ནི་ཨིན། ང་ད་རིས་ལས་ཐུགས་དམ་ལུ་བཞུགས་ནི་ཨིན་ཟེར་ངོ་སྤྲོད་ཚུགས་མི་འདི་གསུང་ཚུགས་མི་འདི་ར་ཨ་ནི་ཐིམ་རིམ་གྱི་ངོ་སྤྲོད་འདི་ཚུ་བཞུགས་པའི་གི་སྐབས་ལས་ར་ཏེ་ཨ་ནི་གི་སྦྱང་བ་དང་ཉམས་ལེན་འདི་ཚུ་མཛད་བཞག་བཞག་པའི་གི་ཏེ་ད་ལན་གོམས་ཆ་ཅིག་ལས་བརྟེན་ཏེ་གི་སྦེ་གསུངམ་མ་གཏོགས་པའི་གི་ཏེ་ད་ལས་ད་སྤྱིར་བཏང་གི་ཁོང་བླ་མ་ཟེར་རུང་གྲུབ་ཐོབ་ཟེར་རུང་ག་ཟེར་རུང་ཏེ་ད་ལས་ང་བཅས་ར་དང་ཅོག་ར་འཐདཔ་སྦེ་འཁྲུངས། ང་བཅས་ར་ཅོག་ར་འཐདཔ་སྦེ་ཏེ་ད་ལས་མར་ལས་ཡར་ཏེ་ད་ལས་ཉམས་སུ་ལེན་ཏེ་གི་སྦེ་ད་ཁོང་དང་ང་བཅས་ལུ་ཏེ་ད་ལས་ཁྱད་པར་འདི་ག་ཅི་གིས་ཡར་སོཔ་སྨོ་ཟེར་བ་ཅིན་ཁོང་གིས་སྐུ་ཚེ་གཅིག་ཉམས་ལེན་ལུ་གཙོ་བོ་བསྟེན། སྒོམ་ཉམས་ལེན་ལུ་གཙོ་བོ་བསྟེན། ཏེ་ད་ལན་ལྟ་བུ་ན་བུ་ཏེ་དམ་པའི་ཆོས་ལུ་གཙོ་བོ་བསྟེན། ད་ང་བཅས་ཀྱི་དབང་དུ་བཏང་བ་ཅིན་མི་ཚེ་གཅིག་ཏེ་ད་ལས་ཚེ་འདི་ལུ་བཟའ་ཐབས་ཀྱི་དོན་ལུ་ཚེ་ད་རིས་མི་ཚེ་སྐྱོང་ནི་གི་དོན་ལུ་ཚེ་ད་རིས་ཏེ་ད་ལས་ཕོཝ་འགྲང་ནི་གི་དོན་ལུ་རྩ་འགེངས། ཁོང་གིས་ཚེ་འདི་ཕྱི་གཉིས་ལུ་ཕན་ཐོགས་པའི་གི་དམ་པའི་ཆོས་འདི་ལུ་གཙོ་བོ་བསྟེན་ཉམས་ལེན་མཛད། ང་བཅས་ཀྱིས་ལྟ་བུ་ན་བུ་ད་རིས་བཟའ་ནངས་པ་བཟའ་ནི་གི་མནོ་བསམ་བཏང་། ནངས་པ་བཟའ་གནངས་ཚེ་བཟའ་ནི་གི་མནོ་བསམ་བཏང་། ཨ་ནི་ཕོཝ་གང་འདི་གི་མནོ་བསམ་འདི་བཏང་འདི་གིས་ར་ཏེ་ད་ལས་ལཱ་འདྲ་མི་འདྲ་འབད་དེ་གི་སྦེ་སྡོདཔ་སྒང་ལས་ཉམས་ལེན་ནི་ཧ་མི་གོ། ད་ལན་དེ་བཟུམ་མའི་གི་ཐིམ་རིམ་ལས་ཏེ་ད་ལས་སེམས་ཁ་ལུ་མི་ཤར། ད་ལས་དེ་བཟུམ་སྦེ་དེ་བཟུམ་གྱི་དམ་པའི་ཆོས་ལུ་ཡིད་ཆེས་ཏེ་ད་ལས་འདི་ཚུ་ཡང་མི་སྐྱེ་སྦེ་སྦེ་ཏེ་ལོག་པར་ལྟ་ཁྲེལ་ཁྲེལ་སྐབས་ཏེ་ལོག་ལྟ་གི་དབང་དུ་སོང་། ད་ཨ་ནི་བཟུམ་སྦེ་སྡོད་སྡོད་པའི་གི་རྐྱེན་འདི་ལས་བརྟེན་ཏེ་གི་སྦེ་ནམ་ཅིག་འཆི་བ་མི་རྟག་པ་འདི་འོངམ་སྒང་ལས་ཏེ་ད་ལས་གནམ་མེད་ས་མེད་རྐང་སེ་རྡོ་སེ་རྐྱབ་སྟེ་གི་སྦེ་ཟུག་རྐྱབ། ད་ལན་ཏེ་འདྲོག་བྱེལ་འཐབ་གནམ་མེད་ས་མེད་ཏེ་ད་ལས་དུས་སྟབས་བདེ་བའི་སྐབས་ལུ་ཏེ་ད་ལས་ཆོས་ཟེར་མི་འདི་རྩ་དང་སྤུ་ལས་མི་འགྲུབ། དམ་པའི་ཆོས་ལུ་ཡིད་ཆེས་མེད། ཏེ་ད་ལས་དད་མི་དགེ་མེད། ནམ་ཅིག་འཆི་བ་མི་རྟག་པ་འདི་འོང་ནཝ་ཚཝ་ཅིག་ཕོགཔ་སྒང་ལས་ད་ལན་ཏེ་བླ་མ་མཁྱེན་དང་བླ་མ་མཁྱེན་ཟེར་ཡར་ཡར་རྒྱུག་མར་མར་རྒྱུག་གནམ་མེད་ས་མེད་ཀྱི་འདྲ་མི་འདྲ་གི་སྣང་བ་ཅིག་ཤར། ད་ད་ལན་ཏེ་འོད་གསལ་ཅིག་ཏེ་ད་ལས་རིམ་གྲོ་བཟློག་ཐབས་འབད་ནི་ལ་སོགས་པ་འདི་ཚུ་བསྟེན། ད་ལན་དེ་བཟུམ་སྦེ་སྨན་བཅོས་རིམ་གྲོ་ཟེར་ཏེ་སྨན་བཅོས་གནམ་མེད་ས་མེད་ཀྱི་གོང་ལེ་ཤ་སྤྲོད་དེ་གི་སྦེ་ད་ཨ་ནི་སྦེ་ བརྗེད་ངས་ཤོར་འབད་དགོ་མི་འདི་ར་ཨ་ནི་དུས་སྟབས་བདེ་ཏོག་ཏོ་སྦེ་སྡོད་པའི་སྐབས་ལུ་ཉམས་ལེན་མ་འབད་བའི་གི་རྟགས། དུས་སྟབས་བདེ་ཏོག་ཏོ་སྦེ་སྡོད་པའི་སྐབས་ལུ་གོམས་ཆ་མ་བཟོ་བའི་གི་རྟགས། སྒོམ་ཉམས་ལེན་ལུ་བརྩོན་ཤུགས་མ་བསྐྱེད་པའི་གི་རྟགས། བར་དོ་ཐོས་གྲོལ་གྱི་ངོ་སྤྲོད་འདི་ཚུ་མ་ཞུ་བའི་གི་རྟགས་འདི་ལས་བརྟེན་ཏེ་གིས་འཆི་བ་མི་རྟག་པ་འདི་ལུ་འདྲོག་གནམ་མེད་ས་མེད་ཏེ་འདྲོག་བྱེལ་འཐབ་ཨིན་ཟེར། དེ་མ་ཡིན་པར་ད་ལྟོ་སྡོད་པའི་སྐབས་ལས་ར་རང་དབང་རང་བཙན་ཡོད་པའི་སྐབས་ལུ་རང་ལུ་གོ་སྐབས་ཡོད་པའི་གི་སྐབས་ལུ་དུས་ཚོད་ཡོད་པའི་གི་སྐབས་ལུ་དམ་པའི་ཆོས་དང་མ་བྲལ་བར་དམ་པའི་ཆོས་བཞིན་དུ་ག་ཅི་ར་འབད་དེ་འབད་ས་ཅི་རུང་དེ་བཟུམ་སྦེ་ཏེ་བླ་མའི་གི་གདམས་ངག་དང་ངོ་སྤྲོད་འདི་ཚུ་ག་དེ་དྲག་དྲག་ཏེ་རང་གི་ཏེ་བར་དོ་གི་ངོ་སྤྲོད་འདི་ཚུ་ཐིམ་རིམ་འདི་ཚུ་ལེགས་ཤོམ་སྦེ་གསལ་ཏེ་གིས་སྦེ་བཞག་པ་ཅིན་ནམ་ཅིག་འཆི་བ་མི་རྟག་པ་འདི་འོངམ་རང་གི་གཟུགས་ཁ་ལུ་ཐིམ་རིམ་འདི་ཤར་ཏེ་གིས་སྦེ་འོངམ་སྒང་ལས་ད་ཨ་ནཱ་ལུ་ཞེན་ཆགས་སྐྱེ་མི་དགོཔ་ཅིག་ཏེ་དམ་པའི་གི་ངོ་སྤྲོད་ཅིག་གདམས་ངག་ངོ་སྤྲོད་ཅིག་བར་དོ་གི་ངོ་སྤྲོད་ཅིག་ཏེ་ང་བཅས་ར་གི་སེམས་ཁ་ལུ་ཤར་ཐོན་འོང་ཟེར། དཔེ་འབད་བ་ཅིན་མི་མིག་ཏོ་ཞརཝ་ཅིག་ཏེ་དེ་ལས་སྔོན་མ་ཁོ་མིག་ཏོ་ཞརཝ་སྦེ་མ་འགྱོ་བའི་སྔོན་མ་ཞརཝ་མ་འབད་བའི་གི་ཧེ་མ་ཏེ་ཁོ་ལྟ་བུ་ན་བུ་ལམ་འདི་བདའ་འགྱོ་འགྱོཝ་ཨིན་པ་ཅིན་ནམ་ཅིག་ཁོ་རྐྱེན་ཅིག་གིས་སྦེ་ཁོ་མིག་ཏོ་ཞརཝ་ཡར་སོང་སྟེ་འབད་ས་ཅི་རུང་ཁོ་ཨ་ནི་ལམ་འདི་བདའ་སྟེ་གིས་སྦེ་འགྱོ་ཤེས་ཟེར། ག་ཅི་སྨོ་ཟེར་བ་ཅིན་ཁོ་ཧེ་མ་ལས་ར་ཏེ་ད་ལན་ཨ་ནི་ལམ་འདི་བདའ་འགྱོ་འགྱོ་བའི་གི་གོམས་ཆ་ཅིག་ཡོད་ནི་འདི་གིས་ཁོ་མིག་ཏོ་མ་མཐོང་སྟེ་འབད་ས་ཅི་རུང་ཨ་ནི་ལམ་འདི་བདའ་སྟེ་གིས་སྦེ་ཡར་འོང་ཟེར། དཔེ་ཨ་ནི་བཟུམ་སྦེ་སྡོད་པའི་གི་སྐབས་ལས་ར་བར་དོ་གི་གོམས་འདྲིས་གོམས་ཆ་འདི་ཚུ་བཙུགས་ཏེ་གིས་སྦེ་ཉམས་ལེན་འདི་ཚུ་མཛད་ད་པ་ཅིན་ནམ་ཅིག་ད་ཨ་ནི་འཆི་ཁ་གི་ཐིམ་རིམ་འདི་ཚུ་ཤར་ཏེ་འོངམ་སྒང་ལས་ཏེ་ད་ལན་ངོ་སྤྲོད་ཡར་ལས་མར་བླ་མ་གིས་ངོ་སྤྲོད་རྐྱབ་ཙམ་ཅིག་གིས་ཏེ་རང་ཏེ་ད་ལན་ཚེ་འདི་ལས་ཏེ་ད་ལན་འདས་ནི་གི་རྐྱེན་ཆ་འདི་ཚུ་འོང་སྦེ་སྦེ་ཏེ་བླ་མ་ཏེ་རང་གི་བླ་མ་དྲིན་ཅན་རྩ་བའི་བླ་མ་ཟེར་རུང་འདྲ་ད་རང་གི་ཐུགས་མཐུན་མི་གི་སློབ་དཔོན་ཅིག་འབད་དེ་འབད་ས་ཅི་རུང་ཏེ་དེ་ཀུན་འདི་ལས་ད་ཨ་ནི་བར་དོ་གི་ངོ་སྤྲོད་འདི་ཚུ་རྐྱབ་སྒང་ལས་ཏེ་དེ་ལས་རང་གི་ཏེ་གསལ་ཏོག་ཏོ་སྦེ་སེམས་ཁ་ལུ་ཤར་ཏེ་གིས་སྦེ་ད་ཨ་ནི་སྦེ་ཐིམ་རིམ་འདི་ཚུ་རིམ་པ་བཞིན་དུ་ཤར་ཐོན་འོང་། ད་ཨ་ནི་བཟུམ་སྦེ་ཐིམ་རིམ་རང་ངོ་ཤེས་པར་བྱིན་གྱིས་རློབས་ཟེར། ཨ་ནི་གཟུགས་ད་ནཱ་རྩ་བ་ནང་ལུ་ཐོན་ཏེ་འདུག་པ་སྨོ། འཆི་ཚེ་ཕྱི་ཡི་སྣང་བ་འགགས་པ་ན། མིག་སོགས་དབང་པོ་ལྔ་ནི་རིམ་པས་འགག། ཨ་ནི་མིག་སོགས་དབང་པོ་ལྔ་འདི་འགག་འགྱོ་སྒང་ལས་དེ་གིས་མིག་གི་ཤེས་པ་འདི་གཟུགས་ཨིན། མིག་གི་མིག་ཏོ་གིས་ཕར་གཟུགས་མཐོངམ་ཨིན། རྣ་བའི་གི་ཤེས་པ་འདི་སྒྲ་གོཝ་ཨིན། སྣའི་གི་ཤེས་པ་འདི་དྲི་ཚོརཝ་ཨིན། ལྕེ་ཡི་གི་ཤེས་པ་འདི་གིས་བྲོཝ་ཚོརཝ་ཨིན། ལུས་ཀྱི་ཤེས་པ་འདི་གིས་གཟུགས་ཁ་ལུ་རེག་བྱ་ཤེསཔ་ཨིན། ད་ཨ་ནི་ཡར་ལས་མར་གྱི་མིག་སོགས་དབང་པོ་ལྔ་འདི་འགག་སྒང་ལས་གཟུགས་སོགས་ཡུལ་ལྔ་འདི་རང་བཞིན་གྱིས་ར་ཐིམ་འགྱོཝ་ཨིན། ཨ་ནི་ཐིམ་འགྱོ་སྒང་ལས་དེ་གིས་ཏེ་རྣམ་རྟོག་འདྲ་མི་འདྲ་ཕྱིའི་སྣང་བའི་གི་སྣང་བ་འདི་ཕར་འདྲ་མི་འདྲ་སྦེ་འགག་འགྱོ་སྒང་ལས་དེ་ཚུ་གི་ཐིམ་རིམ་འདི་རིམ་པ་བཞིན་དུ་སྦེ་ང་གིས་ཤེསཔ་ཅིག་བྱིན་གྱིས་བརླབས་གནང་ཟེར། ཐིམ་རིམ་རང་ངོ་ཤེས་པར་བྱིན་གྱིས་རློབས། དྲིན་ཅན་རྩ་བའི་བླ་མ་འདི་ལུ་ད་ཨ་ནི་སྦེ་གསོལཝ་བཏབ་ཨིན་པས་ཟེར། ད་ཨ་ནི་རྒྱལ་བ་རྗེ་ཀུན་དགའ་དཔལ་འབྱོར་གྱིས་ཏེ་གསུངས་མི་གི་བར་དོ་གསོལ་འདེབས་ནང་ལུ་ད་ཨ་ནི་ཐིམ་རིམ་དང་པ་འདི་ཏེ་སྣང་བ་ཐིམ་ཚུལ་འདི་ད་ཨ་ནི་སྦེ་ཏེ་ད་ལས་ཐིམ་ཚུལ་ཏེ་དེ་སྦེ་ཐིམ་སྟེ་གིས་སྦེ་འགྱོཝ་ཨིན་པས་ཟེར། ཏེ་ད་རེས་ཨ་ནི་སྣང་བ་ཐིམ་ཚུལ་འདི་གིས་ཏེ་ད་ལས་ཐོག་ཏུ་སྦེ་བཞག་ནི་ཨིན། ད་ད་ལས་ནངས་པ་ཁར་ལྷོདཔ་སྒང་ལས་ཏེ་རགས་པ་ཐིམ་ཚུལ་ཟེར། རགས་པ་ཐིམ་པའི་སྐབས་ལུ་འབྱུང་བ་ས་ཆུ་མེ་རླུང་ཏེ་ང་བཅས་ར་གི་གཟུགས་འདི་ར་ས་ཆུ་མེ་རླུང་འབྱུང་བ་བཞི་འདི་ལས་བརྟེན་ཏེ་གིས་སྦེ་གྲུབ་གྲུབ་འབད་དོ་པ། ད་ཨ་ནི་རགས་པ་འདི་ཐིམ་འགྱོ་སྒང་ལས་ཏེ་ད་ལན་འབྱུང་བ་ཏེ་ས་འདི་ཆུ་ལ་ཐིམ། ཆུ་འདི་མེ་ལ་ཐིམ། མེ་འདི་རླུང་ལ་ཐིམ། རླུང་འདི་རྣམ་ཤེས་ལུ་ཐིམ་འགྱོ་སྒང་ལས་ཏེ་ང་བཅས་ར་གི་དབུགས་ཕར་ཕྱི་ཁ་གི་དབུགས་འདི་ཕར་ཆད་དེ་གིས་སྦེ་འགྱོ་སྦེ་སྦེ་ཏེ་དེ་ལས་ཤི་སོ་ཡི་ཟེར་གྱོངས་སོ་ཡི་ཟེར་ད་ཨ་ནཱ་ལས་ཧ་གོ་ཚུགས་ཟེར། ཏེ་ཨ་ནི་འབྱུང་བ་བཞི་ཕར་ཐིམ་ཚུལ་གྱི་ཏེ་རིམ་པ་འདི་ཏེ་ད་ལས་ནངས་པ་ཞུ་འོང་ཟེར་དེ་སྦེ་ཞུ་དོ། ཏེ་ད་རེས་སྣང་བ་ཐིམ་ཚུལ་ཨིན། དེ་ལས་ནངས་པ་རགས་པ་ཐིམ་ཚུལ་འདི་ཏེ་འབྱུང་བ་བཞི་ཐིམ་ཚུལ་འདི་ད་ཨ་ནི་ཚུ་ཡང་ག་ར་ང་བཅས་ར་གི་གཟུགས་ལུ་ཡོད་པའི་གི་ཏེ་ད་ཨ་ནི་ད་ཅི་གུ་ལས་ཏེ་ད་ལས་ཡིད་རྟོག་ཏེ་ད་ལས་མེ་ལོང་ལྟ་བུའི་ཡེ་ཤེས། མཉམ་པ་ཉིད་ཀྱི་ཡེ་ཤེས་ལོ། སོ་སོར་བརྟགས་པའི་ཡེ་ཤེས་ལོ། བྱ་བ་གྲུབ་པའི་ཡེ་ཤེས་ལོ་ཟེར་མི་ཚུ་ད་ཨ་ནི་ཕུང་པོ་ལྔ་ནི་རྒྱལ་བ་རིགས་ལྔ་ཨིན་ཟེར། ཏེ་ང་བཅས་ར་གི་གཟུགས་འདི་ར་ཏེ་ད་ལས་སེམས་འདི་ཕར་གསལ་ཆ་གསལ་ཚུགས་པ་ཅིན་སངས་རྒྱས་ཟེར་མི་འདི་ཏེ་ང་བཅས་ར་སེམས་ཁ་ལུ་ཡོད་ཟེར། ང་བཅས་ར་གི་གཟུགས་ཀྱི་ཕུང་པོ་ལྔ་པོ་འདི་དབང་པོ་ལྔ་པོ་འདི་ཕུང་པོ་ལྔ་པོ་འདི་ར་རྒྱལ་བ་རིགས་ལྔ་ཨིན་ཟེར། ང་བཅས་ར་གསང་སྔགས་ཀྱི་གསང་སྔགས་རྡོ་རྗེ་ཐེག་པ་གི་ནང་ལས་འབད་བ་ཅིན་ང་བཅས་ར་གི་གཟུགས་འདི་ཏེ་ད་ལས་ལྷ་ཚོགས་ཀྱིས་བསྐོར་ཏེ་གིས་སྦེ་ཡོད། ཞི་བ་42དང་ཁྲག་འཐུང་58འདི་ག་ར་ང་བཅས་ར་གི་གཟུགས་ལུ་ཤར་ཏེ་གིས་སྦེ་ཡོད་ཟེར། ཏེ་ང་བཅས་ར་ད་ཨ་ནཱ་ད་ལྟོ་ང་བཅས་ཚེ་ལས་འདས་སྦེ་སྦེ་ཏེ་ཡར་ཕུངམ་ཏེ་མེ་སྦྱང་འབད་བའི་སྐབས་ལུ་ཏེ་ཨ་ནི་མེ་སྦྱང་འདི་ཏེ་སངས་རྒྱས་མི་བསྐྱོད་པ་མི་འཁྲུགས་པའི་གི་སྒོ་ལས་སྦེ་ཡར་མེ་སྦྱང་འབད་དགོ་མི་གི་དོན་དག་འདི་ར་ཨ་ནི་ཕུང་པོ་ལྔ་འདི་རྒྱལ་བ་རིགས་ལྔ་རྒྱལ་བ་རིགས་ལྔ་ལུ་ཏེ་དེ་ལས་གསལ་ཏེ་གིས་སྦེ་ཏེ་དེ་ལས་མེ་ལྷ་ལུ་ ཅིག་ཏེ་དེ་ལས་མི་ལྷ་གི་ཞལ་ལུ་ཕུལཝ་ཨིན་ཟེར། ད་ཨ་ནི་འབདཝ་ལས་བརྟེན་ཏེ་ཏེ་ཡར་ཕུང་པོ་གི་ཏེ་སྒལ་ལྟག་ཁ་ལུ་དཀྱིལ་འཁོར་སྦྱར་ནི་འོག་ལས་མར་དཀྱིལ་འཁོར་སྦྱར་ནི་ཏེ་ཨ་ནི་བཟུམ་ཤོག་ཀུ་ཁར་པར་བཏབ་སྟེ་གི་སྦེ་སྦྱར་དགོ་མི་འདི་དོན་ངོ་མ་ལུ་ཏེ་ཕར་ད་ལོག་ཅི་ལོག་ཅི་ཞུ་དོ་བཟུམ་སྦེ་ཨིན། རྟོགས་པའི་གི་དོན་འདི་རྟོགས་མ་ཚུགསཔ་ལས་བརྟེན་ཏེ་གི་སྦེ་སེམས་ཅན་ཟེར་ཏེ་ཨ་ནི་སྦེ་ལུས་ས་མ་རྟོགས་པའི་གི་རྟོགས་ཚུགས་པ་ཅིན་ཏེ་སངས་རྒྱས་ཟེར་མི་འདི་ག་ཡང་མེད། རང་གི་སེམས་འདི་ལས་ཤར་ཐོན་ནུག་ཟེར་དོ་བཟུམ་སྦེ་ཕུང་པོ་ལྔ་ནི་རྒྱལ་བ་རིགས་ལྔ་ཡིན་ཟེར་དོ་བཟུམ་སྦེ་ཨ་ནི་ཚུ་ཏེ་ད་ལྟོ་ད་ཨ་ནི་འཆི་ཁ་བར་དོའི་སྐབས་ལུ་ཏེ་ཨ་ནི་ཕུང་པོ་ལྔ་གི་ཏེ་དེ་ལས་ཐིམ་རིམ་འདི་ཚུ་ཕར་ཏེ་དེ་ལས་ཐིམ་འགྱོ་བའི་སྐབས་ལུ་ཏེ་དེ་གི་ཐིམ་ཚུལ་འདི་ཚུ་ལེགས་ཤོམ་སྦེ་ཧ་གོ་ཚུགས་པ་ཅིན་ད་ཨ་ནི་ངོ་འཆི་ཁ་བར་དོ་འདི་ལུ་ར་ངོ་ཆོས་སྐུ་ལུ་སངས་རྒྱས་ཚུགས་པའི་གི་གོ་སྐབས་གནམ་མེད་ས་མེད་བཟང་པོ་ཡོད་ཟེར། ད་ཨ་ནི་ད་ལྟོ་འཆི་ཁ་བར་དོ་གི་འོད་གསལ་འདི་ཚུ་མ་ཤར། ད་ལྟོ་འཆི་ཁ་བར་དོ་གི་ཏེ་དེ་ལས་ལུས་འདི་བླང་ནི་སྦེ་དང་པ་ར་འཆི་བ་འཆི་ཐངས་ཤི་ཐངས་ཀྱི་སྐོར་ལས་ཚེ་ལས་འདས་ཐངས་ཀྱི་སྐོར་ལས་ཐིམ་རིམ་གཟུགས་ཀྱི་ཐིམ་རིམ་འདི་ཚུ་ག་དེ་སྦེ་ཐིམ་དོ་ག་ཨ་ནི་གི་སྐོར་ལས་ཞུ་བ་ཨིན་ཟེར། ག་ར་གིས་ཨ་ནི་མཁྱེན་དགོ། ད་ལྟོ་ཐིམ་ཚུལ་གསུམ་ཡོད། ང་བཅས་ར་ཤི་བའི་སྐབས་ལུ་ཤི་ཐངས་ཀྱི་ཏེ་དེ་ལས་རྣམ་པ་ཏེ་དེ་ལས་ང་བཅས་ར་གི་གཟུགས་ལས་སྣང་བ་ཐིམ་ཚུལ་རགས་པ་ཐིམ་ཚུལ་ཕྲ་བ་ཐིམ་ཚུལ་ཟེར་རྣམ་པ་གསུམ་ཐིམ་དགོ་པ། ད་རེས་སྣང་བ་འདི་ཐིམ་པའི་སྐབས་ལུ་ཕུང་པོ་ལྔ་ཐིམ། ཏེ་དེ་ལས་ཕུང་པོ་ལྔ་འདི་ཕར་ཐིམ་འགྱོ་སྒང་ལས་དབང་པོ་ལྔ་འདི་ཕར་ཐིམ་འགྱོ་སྒང་ལས་ཏེ་དེ་ལས་དེ་གིས་སྦེ་འབད་ཞིན་ན་ཕར་གཟུགས་སྒྲ་དྲི་རོ་རེག་བྱ་འདི་ཚུ་ག་ར་ཕར་ཐིམ་ཡར་སོ་ཡི་ཟེར། ད་ཨ་ནི་ཚུ་ཐིམ་འགྱོ་སྒང་ལས་ད་འབྱུང་བ་ས་ཆུ་མེ་རླུང་འདི་རང་བཞིན་གྱིས་ཐིམ་འགྱོ་དགོ། ད་ཨ་ནི་ཐིམ་ཚུལ་འདི་ཏེ་ནངས་པ་ཞུ་ནི་ཨིན། ཏེ་དེ་གིས་ད་ག་ར་གིས་གསལ་ཏོག་ཏོ་སྦེ་ཧ་གོ་དགོ་འོང་། ད་དུམ་གྲ་ཅིག་ང་བཅས་ར་ཏེ་འཇིག་རྟེན་ཁྱིམ་པའི་གི་ལུས་ཏེ་དེ་ལས་དམ་པའི་ཆོས་ཏེ་དེ་ལས་ཧེ་མ་ལས་དུམ་གྲ་ཅིག་ཧ་གོ་མ་ཚུགས་པ་ཅིན་ད་ཨ་ཙི་ཙི་ཏེ་དེ་ལས་དབུགས་ཁུག་ནི་གི་ཉེན་ཁ་ཡོད། ཨ་ནི་ཁར་ཐིམ་རིམ་འདི་ཁར་ལྷོདཔ་ལས་ཏེ་དེ་ལས་དབང་པོ་ལྔ་ལོ་ད་དེ་ལས་གཟུགས་ལྔ་ལོ་དེ་ལས་ཏེ་སྣང་བ་ཐིམ་ཚུལ་ལོ་རགས་པ་ཐིམ་ཚུལ་ལོ་ཕྲ་བ་ཐིམ་ཚུལ་ལོ་ཟེརཝ་ད་ལུ་དེ་ཚུ་ག་བཟུམ་ཅིག་ལུ་གོ་ནི་ཨིན་ན་ག་བཟུམ་ཅིག་ལུ་བཞག་ནི་ཨིན་ན་ཟེར་བ་ཅིན་ད་ཨ་ནི་ཚུ་ཏེ་རང་རང་སོ་སོ་གི་དོགས་པ་ཡོད་པ་ཅིན་ཏེ་དེ་གི་དྲི་བ་གསུང་ད་པ་བཏུབ། ཏེ་དེ་ལས་ང་གིས་དེ་གི་ཁ་གསལ་ཅིག་ཕུལ་འོང་། ཏེ་ད་ལྟོ་ང་བཅས་ར་ནཱ་ལས་མར་གསོལ་འདེབས་ཀྱི་རིམ་པ་ནང་ལུ་ཏེ་དེ་ལས་རྒྱལ་བ་རྗེ་རིན་པོ་ཆེ་ཁོ་ར་གི་གསོལ་འདེབས་ཀྱི་རིམ་པ་ནང་ལུ་ཏེ་དེ་ལས་ཕར་གཤེགས་འགྱོ་བའི་སྐབས་ལུ་ད་ཨ་ནི་ཁོ་ར་གི་གསོལ་འདེབས་ཀྱི་རྩ་བ་གི་ཚིག་དང་བསྟུན་ཏེ་གི་སྦེ་འགྱོ་དོ། ད་ཨ་ནི་སྦེ་འབདཝ་ད་ལུ་གཙོ་བོ་འདི་ད་རེས་ཀྱི་འདི་འཆི་ཚེ་ཕྱིའི་སྣང་བ་འགགས་པ་ན། མིག་སོགས་དབང་པོ་ལྔ་ནི་རིམ་པས་འགག་ཟེར། དབང་པོ་ལྔ་འདི་མིག་གི་དབང་པོ་རྣ་ཡི་དབང་པོ་སྣ་ཡི་དབང་པོ་ལྕེ་ཡི་དབང་པོ་ལུས་ཀྱི་དབང་པོ་ཟེར། ཨ་ནི་དབང་པོ་ལྔ་འདི་འགག་འགྱོ་སྒང་ལས་མིག་སོགས་དབང་པོ་ལྔ་ནི་རིམ་པས་འགག་སྒང་ལས་གཟུགས་སོགས་ཡུལ་ལྔ་འདི་ཏེ་ཡུལ་ལྔ་གཟུགས་ཀྱི་ཡུལ་ཏེ་དེ་ལས་ཏེ་སྒྲ་ཡི་ཡུལ་ཏེ་དྲི་ཡི་ཡུལ་ཏེ་རོ་ཡི་ཡུལ་ཏེ་རེག་བྱ་གི་ཡུལ། ད་ཨ་ནི་ཡར་མགུ་ལས་ཀྱི་མིག་སོགས་དབང་པོ་ལྔ་འདི་ཐིམ་འགྱོ་སྒང་ལས་མཇུག་ལས་ཀྱི་གཟུགས་སོགས་འདི་རང་བཞིན་གྱིས་ར་ཐིམ་དགོ་ཟེར། མིག་འདི་ཐིམ་འགྱོ་སྒང་ལས་གཟུགས་མི་མཐོང་པ། སྣ་འདི་ཐིམ་འགྱོ་སྒང་ལས་རྣམ་ཅོ་ཁར་ག་ནི་ཡང་མི་གོ་བ། ད་ཨ་ནི་ལོག་ཅི་ལོག་ཅི་ཞུ་དགོ་མི་འདི་ཨ་ནི། ཏེ་དེ་ལས་ལྷ་པ་གི་ཏེ་དེ་ལས་ཤེས་པ་འདི་ཉམས་འགྱོ་སྒང་ལས་དྲི་མི་ཚོར་བ། ཏེ་དེ་ལས་ལྕེ་ཡི་གི་ཏེ་དེ་ལས་ཤེས་པ་འདི་ཉམས་ཐིམ་འགྱོ་སྒང་ལས་ཏེ་ཁ་ནང་ལུ་དྲིཝ་མི་ཚོར་བ། ཏེ་དེ་ལས་ལུས་ཀྱི་ཤེས་པ་འདི་ཕར་ཐིམ་འགྱོ་སྒང་ལས་གཟུགས་ཁ་ལུ་ཏེ་ག་ཅི་ར་རེག་སྟེ་འབད་ས་ཅི་རུང་མི་ཚོར། གཟུགས་འདི་ཕར་ས་རོ་རྡོ་རོ་ལུ་འགྱུར་དོ་བཟུམ་སྦེ་ཏེ་དེ་སྦེ་འགྱུརཝ་ཨིན་ཟེར། ཏེ་ཨ་ནི་ཁར་ལྷོདཔ་ལས་གཟུགས་ལྗིད་ད་གནམ་མེད་ས་མེད་ཏེ་ང་བཅས་ར་མི་ནི་ཡུན་རིངམོ་སྦེ་ན་སྡོདཔ་ལས་ཏེ་གཟུགས་ལྗིད་ད་ཡར་ལོང་མ་ཚུགསཔ་སྦེ་དེ་སྦེ་འབདཝ་འབད་དོ་པ། ད་ཨ་ནི་ཚུ་གི་རྣམ་པ་ཨིན་ཟེར། ཨ་ནི་ཚུ་ཏེ་ཐིམ་རིམ་སྣང་བའི་ཕར་སྣང་བ་ཐིམ་པའི་སྐབས་ལུ་སྣང་བ་ཐིམ་ཚུལ་འདི་ཨ་ནི་བཟུམ་སྦེ་ཐིམ་འགྱོ་སྒང་ལས་ཏེ་དེ་ལས་དེ་ཚུ་གི་ཐིམ་རིམ་འདི་ང་གིས་ཤེས་ཚུགསཔ་ཅིག་ཧ་གོ་ཚུགསཔ་ཅིག་རིམ་པ་འདི་ཚུ་ལེགས་ཤོམ་སྦེ་གསལ་གསལ་ཏོག་ཏོ་སྦེ་ཤེས་ཚུགས་པའི་གི་གདམས་ངག་ཅིག་ཏེ་དེ་ལས་དྲིན་ཅན་རྩ་བའི་བླ་མ་གིས་མཛད་གནང་ཟེར། ཐིམ་རིམ་རང་ངོ་ཤེས་པར་བྱིན་གྱིས་རློབས་ཟེར། ད་ཨ་ནི་སྦེ་གསུངས་ཏེ་འདུག་ཟེར་ཞུ་ནི། ད་ནངས་པ་ད་རགས་པ་ཐིམ་ཚུལ། རགས་པ་ཐིམ་པའི་སྐབས་ལུ་ས་ཆུ་མེ་རླུང་འདི་ཨིན། འབྱུང་བ་བཞི་འདི། ད་ཨ་ནི་ང་བཅས་ར་གི་གཟུགས་ལུ་ཏེ་ས་འདི་ང་བཅས་ར་གི་གཟུགས་ཨིན། ཆུ་འདི་ང་བཅས་ར་གི་གཟུགས་ཁ་གི་ཁྲག་དང་ཆུ་སེར་འདི་ཨིན། མེ་འདི་ང་བཅས་ར་གི་གཟུགས་ཀྱི་དྲོད་འདི་ཨིན། རླུང་འདི་ང་བཅས་ར་གི་གཟུགས་ཀྱི་དབུགས་བཏང་ལེན་འདི་ཨིན། ཨ་ནི་ཚུ་ག་དེ་སྦེ་ཐིམ་འགྱོཝ་ཨིན་ན་རིམ་པ་བཞིན་དུ་སྦེ་ཏེ་ནངས་པ་ཞུ་འོང་།